རིམ་པ་བདུན་པ་དེ་ཞུ་འགྱོ་ཅི་འབད་བ་ཅིན་ང་བཅས་ཀྱིས་སྔགས་ལྷག་པའི་གི་དུས་ཚོད་ཀྱི་སྐབས་ལུ་ཏེ་ར་གི་གུ་དེ་ཚུར་ལྟ་ལོག་ལོགཔ་ཅིག་དེ་སྦེ་ར་འཐེན་འོངམ་ཨིན། ཨ་ནི་གི་གུ་ཚུར་ལྟ་འཐེན་འོང་མི་དེ་དབྱངས་ཀྱི་གྲལ་ཁ་ལས་རི་དང་ལི་རི་ཏེ་རྒྱ་གར་ནང་ར་ལི་རི་འདུག། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་གིས་ལི་རི་ཟེར་ར་ཞུ་དོ། ཏེ་ཨ་ནི་རི་དང་ལི་རི་གཉིས་ཞུ་བའི་གི་སྐབས་ལུ་ཏེ་ཨ་ནི་གི་གུ་དེ་ཚུར་ལྟ་ལོག་འོང་མི་ཟེར་ཞུ་ནི་ཨིན། དཔེར་ན་ལུ་ང་བཅས་ཀྱིས་ཇ་ཡི་གུ་དང་བཅས་པའི་གི་རྣལ་འབྱོར་གྱིས་ཟེར་བའི་གི་སྐབས་ལུ་ད་ཇ་ཡི་གུ་གི་སྐབས་ལུ་ཀྲི་ཡ་ཟེར་ཨ་ནི་ཀྲི་ཡ་ཟེར་འོང་མི་ཏེ་ཨ་ནི་ང་བཅས་ཀྱིས་ཏི་ཡ་ཟེར་ལྷག་ཡར་སོ་བའི་ཏེ་མ་གཞི་གི་ཀྲི་ཡ་ཨུ་པ་ཡོ་ག་ཟེར། ད་ཨ་ནི་ཀྲི་ཡ་ཟེརཝ་ད་ཇ་ཡི་གུ། ཨུ་པ་ཟེར་མི་འདི་གིས་ཏེ་བཅས་པའི་གི། ཡོ་ག་ཟེར་མི་འདི་གིས་རྣལ་འབྱོར་གྱིས་ཟེར། ད་ཨ་ནི་ཀྲི་ཡ་ཨུ་པ་ཡོ་ག་ཟེར་ལྷག་དགོ་ནི་ཨིན་པས། ང་བཅས་ཀྱིས་ཏེ་ཏི་ཡ་ཨུ་པ་ཡོ་ག་ཟེར་མ་ཧཱ་ཨ་ནུ་ཨ་ཏི་ཟེར་ཏེ་ཕར་ད་ཏེ་ལྷག་འགྱོཝ་ཨིན། ཨ་ནི་ཏི་ཡ་མེན་པར་ཀྲི་ཡ་ཟེར་ལྷག་པས་ཟེར་ཞུ་ནི་ཨིན། ཨ་ནི་བཟུམ་སྦེ་ང་བཅས་ཀྱིས་དོན་ཧིང་འདི་ལུ་ཏེ་ཧྲི་ད་ཡ་ཟེར་སླབ་ཨིན། ཧྲི་ད་ཡ་ཟེར། ཧྲི་འདི་ཏེ་རི་ཞུ་ཞུཝ་འབད་ནི་གིས་ཏེ་ཧྲི་ཟེར་མེན་པར་ཧྲི་ཟེར་ཏེ་ལྷགཔ་ཨིན། འདི་བཟུམ་སྦེ་གཞན་དང་གཞན་ཡང་གི་གུ་ཚུར་ལྟ་ལོག་ཡིབ་འགྱོ་ཅི་འབད་བ་ཅིན་ཏེ་ཨ་ཙི་ཙི་མ་འདྲཝ་ཅིག་སྦེ་ར་ཏེ་ལྷག་དགོཔ་ཐོནམ་ཨིན་པས་ཟེར་ཞུ་ནི་ཨིན། དཔེར་ན་ལུ་དྲིཤ་ཊམ་ཟེར་ཡི་གུ་ད་ཨ་ནི་གི་གུ་ཚུར་ལྟ་ལོག་མི་འདི་ཏེ་དྲིཤ་ཊམ་ཟེར་ཨ་ནི་བཟུམ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། དེ་ལས་ད་གཞན་ཡང་དེ་ལས་རྒཔོ་འདི་གིས་སྦེ་དཔེར་ན་ལུ་སི་རི་ཟེར་ཏེ་སི་རི་ཟེར་མེན་པར་སི་རི་ཟེར་ཏེ་ད་ཨ་ནི་སྦེ་ཏེ་ལྷགཔ་ཨིན་ཟེར་ཞུ་ནི། དེ་ལས་ད་ཨོཾ་ཧྲཱི་ཧ་ཧ་ཧཱུྃ་བཟུམ་ཅིག་འབད་བ་ཅིན་འབདན་ད་ཨ་ནི་ཧྲཱི་ཟེར་མེན་པར་ཧྲི་ཟེར་ལྷག་པའི་གི་གུ་ལོག་སྟེ་མེན་ཏེ་ཁོ་ཕར་ལྟ་ར་ཡོད་ཟེར་ཞུ་ནི་ཨིན། ཨ་ནི་འབདཝ་ད་ཨོཾ་ཧྲཱི་ཧ་ཧ་ཧཱུྃ་ཧཱུྃ་ཕཊ་ཟེར་དེ་སྦེ་ལྷགཔ་ཨིན་པས་ཟེར་ཞུཝ་ཨིན་ཟེར་ཞུ་ནི་ཨིན། དེ་ལས་སྔགས་ལུ་ཏེ་ལྷགཔ་ད་ཟེར་ཅི་རུང་དེ་ལས་ཏེ་སྔགས་འདི་ཐུང་ཀུ་ཅིག་ལས་ཀྱི་མེད་དེ་ར་འབད་རུང་ཏེ་རྩ་འགེངས་ཏེ་གིས་ང་བཅས་ར་སྔགས་ལུ་ལྟར་དུ་ལྷག་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གི་གོམས་འདྲིས་ཀྱིས་སྦེ་ཏེ་རིམ་པ་བཞིན་དུ་ར་དེ་ལས་ཏེ་སྔགས་རིམ་འདི་ཚུ་གྲལ་གྱིས་གྲལ་གྱིས་བཏང་སྟེ་ལྷག་ཚུགས་པས་ཟེར་དེ་སྦེ་ཞུ་ནི་ཨིན། དེ་ལས་སྔགས་ལུ་འདི་ཏེ་ཏ་ཡི་ག་མ་ཏ་ག་དེ་དེ་ལས་ཏེ་ད་གཅིག་དང་གཉིས་ཀྱིས་ཏེ་སྔགས་ཅིག་ལྷག་དེ་སྦེ་ཡར་སོང་བའི་གི་སྐབས་ལས་ར་ཏེ་ཤེས་ཚུགསཔ་ཨིན་ཟེར་ཞུ་ནི་ཨིན། དཔེར་ན་ལུ་ཨོཾ་བཛྲ་ཨརྒྷཾ་པྲ་ཏཱིཙྪ་སྭཱ་ཧཱ་ཟེར་སླབ་ནི་གུ་ལྷོདཔ་ད་ལུ་ཏེ་ད་ཨོཾ་བཛྲ་ཨརྒྷཾ་པྲ་ཏཱིཙྪ་སྭཱ་ཧཱ་ཟེར་ཏེ་དེ་སྦེ་ལྷག་ཡར་སོང་འདྲཝ་ཅིག་འབད་བ་ཅིན་ཏེ་སྔགས་ལུ་འདི་ལྷགཔ་འདི་ར་འབད་རུང་ཏེ་ཕན་མ་ཐོགས་པའི་གི་རྟགས་ཨིན་ཟེར་དེ་སྦེ་ཞུ་ནི་ཨིན། དེ་ལས་ཏེ་རེ་རེ་གཉིས་གཉིས་ཀྱིས་ཐུགས་བཞེད་གནངམ་ཨིན་པས། ཏེ་དོགས་པ་ཡང་བཞེསཔ་ཨིན་པས། ཏེ་ཧིན་དུ་གི་ཆོས་ལུགས་ནང་ལུ་ཐོན་མི་གི་ཡི་གུ་དང་ཏེ་ལེགས་སྦྱར་ལྷ་ཡི་སྐད་ཀྱི་ཡི་གུ་འདི་ལུ་མ་འདྲཝ་ཅིག་ཡོདཔ་འདྲས་ཟེར་ཏེ་དེ་སྦེ་ཐུགས་བཞེད་གནང་སྟེ་གིས་དོགས་པ་བཞེས་མི་ཡོད་འདུག། དེ་ལས་ཧིན་དི་ཁོ་ར་གི་ཡིག་འབྲུ་འདི་དང་ལེགས་སྦྱར་ལྷ་ཡི་སྐད་ཀྱི་ཡིག་འབྲུ་འདི་ཏེ་ཅོག་ར་འཐད་ཟེར་ཞུ་ནི། ཡིག་འབྲུ་འདི་ཅོག་ར་འཐད་ཨིན་རུང་ནང་ན་ལུ་འབྲི་ཐངས་ཀྱི་ཁྱད་པར་ལས་ཏེ་སོ་སོ་སྦེ་ཕྱེ་ཚུགསཔ་ཟེར་དེ་སྦེ་ཞུ་ནི་ཨིན། ལེགས་སྦྱར་ལྷ་ཡི་སྐད་ལུ་འབད་བ་ཅིན་ཏེ་རྣམ་བཅད་ཡོད། འདི་བཟུམ་སྦེ་སྲོག་མེད་ཀྱི་རྟགས་ད་ཧ་ལན་ཏིའམ་ཡོད། ད་ཨ་ནི་གཉིས་ཡོད་པ་གིས་མ་ཚད་དེ་ལས་ད་འདི་ལུ་ཨརྡྷ་བི་སརྒ་ཟེར་རྣམ་བཅད་ཕྱེད་ཀ་ད་ཨ་ནི་སྐད་དེ་གིས་ཐོན་འོང་མི་འདི་ཏེ་ད་ལྟོ་ང་བཅས་ར་ལེགས་སྦྱར་ལྷ་ཡི་སྐད་ཀྱི་ཡིག་འབྲུ་འདི་ལུ་ཏེ་ཁྱད་པར་འདི་གིས་ཕྱེ་ཚུགས་ཟེར་ཞུ་ནི་ཨིན། ཧིན་དུ་གི་ཆོས་ལུགས་ཁོང་ར་གིས་ད་ཧིན་དི་ནང་ལུ་བྲིས་འོང་མི་གི་རིགས་དང་འདི་འབད་བ་ཅིན་ཏེ་ཨ་ནི་རྣམ་བཅད་དང་དེ་ལས་ཧ་ལན་ཏིའམ་དེ་ལས་འདི་བཟུམ་སྦེ་ཨརྡྷ་བི་སརྒ་ཟེར་སླབ་ཨིན། རྣམ་བཅད་ཕྱེད་ཀ་གི་རྟགས་འདི་སྤུ་ལས་མེད་ཟེར་ཞུ་ནི་ཨིན། ཨ་ནི་ཁྱད་པར་ཡོད། དེ་ལས་ལྷག་ཐངས་འདི་ལས་བརྟེན་ཏེ་གིས་ད་ང་བཅས་ར་ཆོས་སྐད་ལྷག་དོ་བཟུམ་དང་རྫོང་ཁ་ལྷག་དོ་བཟུམ་གྱི་ཁྱད་པར་ཏེ་སོ་སོ་སྦེ་ར་ཡོད་ཟེར་དེ་སྦེ་ཞུ་ནི་ཨིན་ཟེར་ཞུ་དོ། ཏེ་ཨ་ནེམ་ཅིག་ཞུ་བ་ཕུལ་ཚར་ཏེ་གིས་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ཨིན། ག་ར་ལུ་བཀའ་དྲིན་ཆེ་ཟེར་ཞུ་དོ་ཟེར་ཞུ་ནི་ཨིན།